Hello, hello everybody. སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། Hello from Thimphu ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། ད་ད་ལྟོ་གི་ང་གི་འགྱོ་ས་གི་ལས་རིམ་འདི་ཏེ་ང་གིས་ཕུལ་ནི་འབད་མི་གི་ལས་རིམ་འདི་ཏེ་ང་ནཱ་རྒྱལ་ས་ལྟེ་བ་ཐིམ་ཕུག་གི་ནཱ་མེ་མོ་རི་ཡལ་ཏེ་མཆོད་རྟེན་གྱི་རྩ་བ་ལུ་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་ནཱ་ཐིམ་ཕུག་ལུ་ཡོདཔ་ལས་བརྟེན་ཏེ་གིས་སྦེ་ཏེ་ནཱ་ཐིམ་ཕུག་ལུ་ས་ཆ་མ་འདྲཝ་མ་འདྲཝ་དེ་བཟུམ་སྦེ་ཚོང་གི་གནས་སྐབས་གསརཔ་ལས་རིམ་མ་འདྲཝ་མ་འདྲཝ་ཏེ་ང་བཅས་ར་གཡུས་ཁ་ལས་ཕར་མཁོ་འདོད་ཆེ་བའི་གི་ཞབས་ཏོག་དང་དེ་བཟུམ་མའི་གི་ཏེ་ལས་རིམ་འདི་ཚུ་ཡང་ཏེ་ང་གིས་ནཱ་འོང་མི་གི་ཤུལ་ཁ་ལུ་ཏེ་གཡུས་ཁ་ལས་ཕར་ཡོད་པའི་གི་ཆ་རོགས་ག་ར་ལུ་ཕན་ཐོགས་ཚུགས་པའི་གི་དམིགས་གཏད་བསྐྱེད་དེ་གིས་སྦེ་ནཱ་ལས་ཏེ་ང་གིས་དུམ་གྲ་རེ་ཕར་ཚུར་འགྱོ་སྦེ་ཏེ་ལས་རིམ་འདི་ཚུ་ཕུལ་དོ་ཟེར་ཞུ་གེ་ལགས། ད་ག་དེམ་ཅིག་སྦེ་ཏེ་ད་ནཱ་བུ་གཡུས་ཁ་ལས་ཕར་བཞུགས་མི་སྦེ་ཏེ་ནཱ་ཐིམ་ཕུག་ལུ་ཏེ་དགོ་པའི་གི་ཏེ་ཅ་ཆས་རེ་ཏེ་ང་གིས་དེ་བཟུམ་སྦེ་མཐོངམ་འདྲཝ་ཅིག་འབད་བ་ཅིན་ཏེ་ང་གིས་ད་རེས་སྐབས་ཅིག་ཏེ་ཕར་ཚུར་འགྱོ་ཞིནམ་ལས་ཏེ་དེ་གི་གནས་སྟངས་འདི་ཚུ་ནཱ་བུ་ལུ་ཏེ་ང་གིས་འབྱོར་འབྲེལ་གྱི་གསུང་བཟུམ་ཅིག་སྦེ་ཕུལ་ནི་འབད་དོ་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ད་ད་རིས་ཨིནམ་བཟུམ་ཅིག་འབད་བ་ཅིན་ད་ལྟོ་གི་ལས་རིམ་འདི་ཏེ་ད་ནཱ་ལས་ཕར་དུས་ཡུན་མི་ནཊ་15ཁལ་དེ་ཅིག་གི་དོན་ལས་ཏེ་ང་གིས་ནཱ་རྒྱལ་ས་ལྟེ་བ་ནཱ་འཇིགས་མེད་རྡོ་རྗེ་ཏེ་ད་རྒྱལ་ཡོངས་གཙོ་བསྟེན་སྨན་ཁང་གི་རྩ་བ་ལུ་ཡོད་པའི་ཏེ་ང་བཅས་ནཱ་མེ་མོ་རི་ཡལ་མཆོད་རྟེན་གྱི་ཉེ་འདབས་ལུ་ཡོད་པའི་གི་ཏེ་ནཱ་འབྲུག་རྒྱལ་ཁབ་ཀྱི་མར་ན་གཞོན་གནམ་མེད་ས་མེད་མཁས་དྲགས་ཅིག་གིས་སྦེ་ཏེ་ནཱ་ལུ་ང་བཅས་གསོ་བའི་གི་ཞབས་ཏོག་ཅིག་ཏེ་ཁོ་གིས་ནཱ་ལུ་ཏེ་ད་ལས་རིམ་སྦེ་ཏེ་འགོ་བཙུགས་ཏེ་འདུག་ཟེར་ཞུ་ནི་ལགས། ད་ཨ་ནི་ཏེ་ལས་རིམ་འདི་ག་བཟུམ་ཅིག་ཡོདཔ་ཨིན་ན་ཏེ་དེ་ནང་ལུ་ནདཔ་འབད་བ་ཅིན་ག་བཟུམ་ཅིག་ཏེ་ཞབས་ཏོག་ཞུཝ་ཨིན་ན་ཏེ་ང་ཁོ་དང་གཅིག་ཁར་དུམ་གྲ་ཅིག་ཕྱད་པར་འགྱོ་དོ་ཟེར་ཞུ་གེ། ཏེ་ནཱ་བུ་འབྲུག་རྒྱལ་ཁབ་ནང་ཡོད་པའི་གི་ཆ་རོགས་ག་ར་གིས་ལགས་ག་དེམ་ཅིག་སྦེ་ཁོ་གི་ཞབས་ཏོག་འདི་གིས་ནཱ་ལུ་ཕན་ཐོགསཔ་འདྲཝ་ཅིག་འབད་བ་ཅིན་ཏེ་དེ་ནང་ལུ་ཏེ་ད་ལེན་ནི་གི་གོ་སྐབས་ཅིག་མེན་མནོ་སྟེ་ཏེ་ང་ཏེ་ཚོང་འབྲེལ་གྱི་ཐོག་ལས་མེན་ལགས། ང་དེ་སྦེ་ར་ནཱ་འོངམ་དང་གཅིག་ཁར་ཐད་ཀར་དུ་ང་བཅས་གཡུས་ཁར་སྡོད་མི་གི་ཏེ་ད་ང་བཅས་འཇིག་རྟེན་སོ་ནམ་གྱི་ལཱ་འབད་སྡོད་མི་འདི་ཚུ་གིས་གསོ་བའི་གི་ཞབས་ཏོག་རེ་དགོཔ་འདྲཝ་ཅིག་འབད་བ་ཅིན་ཏེ་དེ་ཚུ་ག་ཏེ་ལས་ཐོབ་ཨིན་ན་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་གི་རྩ་བ་ལུ་ཡོད་པའི་གི་ཏེ་རྣམ་ཅོ་གུ་ལུ་བཙུགས་པའི་གི་རྣ་བའི་དབང་པོ་ལུ་ཏེ་རྐྱེན་ཡོད་པའི་གི་ཏེ་ཞབས་ཏོག་ཅིག་ཨིན་པས་ཟེར་ཞུ་ནི་ལགས། ཏེ་དེ་པི་རའི་ཝེ་ཊའིཛ་འབད་དེ་འདུག། ཏེ་ང་ཁོ་འབད་ས་ལུ་འགྱོ་ནི་འབད་དོ་ཟེར་ཞུ་གེ། Hello, my dear friends. I'm still here in capital city Thimphu, in my country Bhutan. Just now on this small trip, I'm going to go and explore and an audiologist, a very young, talented, inspiring audiologist who have started a small entrepreneurial clinic here. And I was quite thrilled to know that we have this kind of audiologist who started becoming an entrepreneur and promoting his products and services here in the country. I have many friends here back in my rural places around the country who need this service, and if they are not aware and needs to look for this service, for that benefit, I am posting this small travel journey to his clinic. And I hope you guys will definitely pass the information and yeah. So I'm crossing the Memorial Chorten here, you can see at the back. སྐུ་གཟུགས་བཟང་པོ་ལགས། ལེགས་ཤོམ་ར་ལགས་པས། ལགས་སོ་ལགས། And yeah, hi, hi, ལོ་ལགས། I met many people here on the street. Hello ལགས། See you guys. I met many, many Desungs here on the way, guys. So this is the Bhutan Insurance office. You can see that there's the Memorial Chorten at the back. And then this is the real Desuung office. And I was told that the young guy, the entrepreneur, stays around the corner here. I haven't really met or had a conversation with this gentleman right now. So far, I spoke to him on phone, and just now I'm on my way to meet him and maybe just to explore what kind of services that he has and see. As you can see, this is the place. Hi, hi ལགས། ག་ཏེ་བྱོན་དོ་ལགས། ལྟ་མ་མཇལཝ་ལགས། སྐུ་གཟུགས་བཟང་པོ། སྐུ་གཟུགས་བཟང་པོ་ལགས། So, oh yeah. So this is the location, I believe, here in Thimphu, where this entrepreneur have started his. Hi, Pumo. Where are you going? Oh yeah, now I could locate that. It's here in this Shenpen Hearing Care. Oh yeah. Let's walk in. Not this one. Oh, finally. སྐུ་གཟུགས་བཟང་པོ་ལགས། Hi, hi. So it's here. Welcome, sir. Yes. སྐུ་གཟུགས་བཟང་པོ་ལགས། My name is Phub Gyaltsen. ཕུབ་རྒྱལ་མཚན། Yes, sir. སྐུ་གཟུགས་ཕུབ་པ། སྐུ་གཟུགས་sir. Yeah. I'm the founder of Shenpen Hearing Services here. ལགས་ལགས་ལགས། And I'm the first private audiologist to start this service, la. Wow, so good to hear, la. བཀྲ་ཤིས་བདེ་ལེགས། Thank you so much, sir. བཀྲ་ཤིས་བདེ་ལེགས། So this is your place here. Yes, la. It's quite small place. So this is a It's a sitting room, waiting room for waiting room patients. Yes, la. For your, okay, for your patients. Wow, you have a nice logo, man. Thank you so much. So what are you going to show me around? I'll show you. What are you up to right now, for instance? I will make you to visit, meet one of my patient. Oh, nice. And show you the types of hearing aids that is available here. Okay. The services that we are providing. ལགས་ལགས། Wow, wow, wow. Oh, wow. So we had many entrepreneurs so far, but this kind of specialized product and services is one of the rare. So even for me, visiting here is something that I've been looking for. Thank you, la. Thank you. ལགས་སོ། So, oh, so this is your place. སྐུ་གཟུགས་བཟང་པོ་ལགས་མ། Hello, སྐུ་གཟུགས་བཟང་པོ་ལགས། སྐུ་གཟུགས་བཟང་པོ་ལགས་སྦེ། སྐུ་གཟུགས་བཟང་པོ་ལགས། Could you introduce yourself, la? སྐུ་གཟུགས་བཟང་པོ་ལགས་ཞ། སྐུ་གཟུགས་བཟང་པོ་ལགས། ཏེ་ནཱ་གི་མཚན་དང་ཁྱོད་ག་ཏེ་ལས་སྦེ་སྨོ་ཁོ་རེ། ཁྱོད་ཀྱི་དཀའ་ངལ་འདི་ག་དེ་སྦེ་ཡོད་སྨོ་ཚ་གསུང་གནང་ས། ངེའི་མིང་ཏ་ནི་དབང་ཕྱུག་ཟེར་སླབ་ཨིན། ང་མར་ཕུན་ཚོགས་གླིང་ལས་འོངམ་ཨིན། ཕུན་ཚོགས་གླིང་ལས་ར་བྱོན་ཡ་ལགས་ནཱ་ལུ། ཨིན། ད་རིས་འོངམ་ཨིན། ཏེ་སི་ཊོབ་འོངམ་ཨིན། ཨ་ནི་སྨན་བཅོས་འདི་འབད་འོངམ་ཨིན་ན་ལགས། ཨིན། ལགས་སོ་ལགས་སོ། ཨ་ནི་ང་རྣམ་ཅོ་རྒྱ་དོ་འབད་དོ་ཨ་ཙི་ཅིག་ཧེ་མ་ནཱ་ཧོསི་པི་ཊལ་ནང་ཅེཀ་འབདཝ་ད་ནཱ་ཧོསི་པི་ཊལ་གིས་སླབ་ས་40%་དེ་ཅིག་ཨ་ནི་རྣམ་ཅོ་འདི་རྒྱ་དོ་ཨིན་པས་ད་ཅིག་ཟེར་སླབ་དེས་པ། ལགས། ཏེ་ཨ་ནི་ཁོ་ཅིག་གིས་ཨ་ནི་བཟུམ་ཅིག་ག་ཅི་སླབ་ཨ་ནི་ཧི་ཡ་རིང་ཨེཌ་ཅིག་བཙུགས་ཚུགས་པ་ཅིན་ཏེ་བཙུགས་ཟེར་སླབ་དེས་པ། ལགས་ལགས་ལགས། Then I was looking ག་ཏེ་ག་མེད་ག་མནོ་སྦེ། Then somebody has told me that ཨ་ནི་བཟུམ་ཅིག་ནཱ་ཡོད་ཟེར་སླབ་སྦེ། དེ་ལས་ང་ནཱ་འོང་སྦེ་འབད་སྦེ་ཨ་ནི་བཙུགས་ད་སྦེ། Now it's helping me ལགས། ལགས་སོ་ལགས་སོ་ལགས་སོ། ཏེ་ནཱ་གི་ནམ་ཞབས་ཏོག་འདི་འགོ་དང་པ་ནཱ་ལས་ཞུ་ཡི་ཏེ་ལགས་ནཱ་གཞན་ཕན་ལས། ནཱ་ཟླཝ་གཉིས་དེ་ཅིག་ཡར་སོ་ཡི་ད། ཟླཝ་གཉིས་ཧེ་མ་འགོ་བཙུགས་ཡ་ལགས། ཟླཝ་གཉིས་མེན་ཟླཝ། ཟླཝ་གཉིས། ཟླཝ་གཉིས་དེ་ཅིག་ཡར་སོ་ཡི་ད་བཙུགས་སྦེ། ཏེ་ད་རིས་འབད་བ་ཅིན་ཁྱོད་ད་ག་ཟླཝ་གཉིས་ཀྱི་རྒྱབ་ལས་ག་དེམ་ཅིག་སྦེ་ནཱ་བྱོན་ཡི། ཁྱོད་དཀའ་ངལ་ཅིག་ག་དེ་སྦེ་ཐོན་ཐོནམ་སྨོ། ཡང་ཅིན་འབད་བ་ཅིན་ཁྱོད་ཞབས་ཏོག་སོར་དགོཔ་ཐོན་ཐོནམ་སྨོ། ཡང་ཅིན་འབད་བ་ཅིན་ནཱ་ཞབས་ཏོག་གི་རོགས་གནང་ཐངས་ར་དེ་སྦེ་ཡོདཔ་སྨོ། ག་དེ་སྦེ་སྨོ་ཏེ། ཏེ་ཨ་ནི་ཀི་སྐོར་ལས་ཡར་མར་ཨ་ཙི་ཅིག་ཨེཌ་ཇསཊ་འབད་དགོཔ་ཅིག་འདུག། ཨ་ནི་འདི་ཨ་ཙི་ཅིག་ཨ་ནི་ཨེཌ་ཇསཊ་འབད་དགོ་པས། ལགས། ཚར་ཅིག་ང་བཅས་ཡུཛ་འབད་ཞིནམ་ལས་ཨ་ཙི་ཅིག་ཨེཌ་ཇསཊ་འབད་དགོཔ་ཅིག་འདུག་པ། ཨ་ནི་འབད་ཞིནམ་ལས་ཨ་ནི་ཨེཌ་ཇསཊ་འབད་དགོ་པས་ད་ལྟོ་ནཱ། ལགས་སོ་ལགས་སོ། སེམས་དགའ་ཡི་སེམས་དགའ་ཡི། ཏེ་ཁྱོད་ད་ལྟོ་ཚུན་ཚོད་ད་ཟླཝ་གཉིས་དེ་ཅིག་ཏེ་ལག་ལེན་འཐབ་འབདཝ་ད་ལུ་ཁྱོད་ལུ་ཕན་ཐོགས་པས་སྨོ་ལགས། ཏེ་ཁྱོད་གནམ་མེད་ས་མེད་ཁྱད་པར་འདུག། ལགས་སོ་ལགས་སོ། ཧེ་མ་རྩ་འགེངས་བཟུམ་སྦེ་སྡོད་དགོ། ད་ཁོ་ཅིག་ལོ་སླབ་ད་ང་བཅས་ཏེ་ཧེ་ཧེ་སོབ་ཅིག་སྦེ་སྡོད་དགོ་ནི། ཏེ་ལགས་ལགས་ལགས། མི་གོ། ག་ཅི་ལོ་སླབ་ཨིན་ན་མ་ཤེས། ཏེ་ཨ་ནི་སོབ་ཅིག་སྦེ་སྡོད་དགོ་པས། ལགས། ད་ཏེ་ཁོ་ཅིག་ག་ཅི་སླབ་ཨིན་ན་ད་ལོ་སླབ་སྦེ་འབདཝ་ད་ད་ཧིང་སངས་ས་སྦེ་གོ་མས། ནཱ་དགུང་ལོ་ག་དེམ་ཅིག་བཞེས་ཅི་ཏེ། ཧེ་མ་ཕྱག་ལཱ་མཛད་ཡ་ལགས། ཧེ་མ་ལཱ་འབད། ལགས་སོ་ལགས་སོ་ལགས་སོ། ང་ལོ་འབདན་65་ཡར་སོ། 65། པ་ཏེ་ནཱ་མཇལཝ་འདི་གནམ་མེད་ས་མེད་གཞོནམ་སྦེ་ར་མཇལཝ་མས་ཏེ། 65་མ་ལངམ་བཟུམ་སྦེ་མས། ལགས་སོ་ལགས་སོ། So he is an audiologist. Next. Oh, hello. སྐུ་གཟུགས་བཟང་པོ་ལགས། ཅིག་མང་ཅིག་ཕུལ་སྦེ་ཚར་ཅིག་ད་གི་ཏེ། སྐུ་གཟུགས་བཟང་པོ། སྐུ་གཟུགས་བཟང་པོ། Okay, my name is Karma Wangchuk. ཀརྨ་དབང་ཕྱུག། Yes. ལགས་སོ། ཏེ་ཁྱེད་གཉིས་འདི་གཅིག་ཁར་འབདཝ་མས། ནཱ་ཡང་ཨོ་ཌི་ཡོ་ལོ་ཇིསཊ་ར་ཨིན་སྨོ་ལགས། I'm audiologist actually. པ་ལགས་སོ། བཀྲ་ཤིས་བདེ་ལེགས་ཡོད་ལགས། བཀྲ་ཤིས་བདེ་ལེགས། Thank you so much. ཏེ་ཡ་ཡ། ཏེ་ཁྱོད་ད་ལྟོ་འབད་བ་ཅིན་ག་ཅི་བཟུམ་ཅིག་འབད་ནི་འབད་དོ། Alright, ད་ལྟོ་ང་འབད་བ་ཅིན་སར་ནཱ་ཅིག་ཨིན་པ། So ཁོང་གི་མེ་ཤིན་ཨ་ཙི་ཅིག་གིས་ཤཱརཔ་སྦེ་གོ་མི་ནུག་ཏོ། ཙམ་པའི་ལོག་ང་བཅས་རི་པོ་རོ་གརམ་རྐྱབ་དོ་ལགས་ནཱ་ལས། ཤཱརཔ་སྦེ་གོ་མི་འདི་ཨ་ཙི་ཆུང་ཀུ་སྦེ་བཟོ་བཏུབ་ཨིན་ན་ལགས། སོ་ང་བཅས་པོ་རོ་གརམ་ཨ་ནི་སྦེ་རྐྱབ་དོ་ལགས། སོ་ཁོང་གི་ཧའི་ཕི་རི་ཀུ་ཝེན་སི་ནང་ཨ་ཙི་ཅིག་ཨ་ནི་གེན་དྲགས་སོང་པ་ཅིན་གནམ་མེད་ས་མེད་ལེགས་ཤོམ་མི་གོ་ཡ་པ། ལགས། སོ་ཨ་ཙི་ཅིག་ཕབ་སྦེ་ཅིག། སོ་ད་ལྟོ་འབད་བ་ཅིན་ནཱ་སར་གྱིས་ལེགས་ཤོམ་རེ་གོ་ཡི་ཟེར་གསུངས་མས་ལགས། ཨ་ནི་སྦེ་ཅིག་ལགས། ལགས་ལགས། ཨ་ནི་འདི་ད་ཝ་ཡར་ལེསི་བེསི་ཀ་ནེག་ཤཱན་ཨིན་ལགས། ཨ་ནི་འདི་གནམ་མེད་ས་མེད་ཧའི་ཨེནཌ་ཧི་ཡ་རིང་ཨེཌསི་ཨིན་ལགས། ལགས། Sir, yeah, I think in Bhutan, one of the 20 people who are availing the services ལགས། ལགས། This is very high tech, latest model ཨིན་པས་sir. So this has, this can, you can connect phones and ལགས། Alright. This is called receiver in the canal hearing aids, sir. ལགས་ལགས། ད་ཨ་ནི་འདི་བཟོ་བཀོད་འདི་འབད་གནམ་མེད་ས་མེད་ཆུང་ཀུ་སྦེ་བདེ་ཏོག་ཏོ་སྦེ་ཡོད་ལགས། ད་ནཱ་བཙུགསཔ་ད་ལུ་ཡང་བདེ་ཏོག་ཏོ་སྦེ་འདུག་པ་ཏེ་སྨོ་ལགས། ཨིན་ལགས། དེ་ལས་ཨ་ནི་ཚུ་འདི་ཕོན་གཅིག་ཁར་ཀ་ནེཀ་འགྱོ་འོང་། དེ་ལས་ཕར་གྱི་སའུནཌ་འདི་ཚུ་ཨོ་ཊོ་མེ་ཊིཀ་སྦེ་ཁོ་ར་གིས་ར་ངོ་ཤེས་ཏེ་ལགས། Artificial intelligence play འབདཝ་ཟེར། ཨོ་ལགས། So its cost is also quite high ལགས། ཨིན་ན་ལགས། Quite handsome amount price. ཨིན་ན་ལགས། ཏེ་སར་གྱིས་ནཱ་ལས་གཟིགས་པ། ལགས་སོ། ཏེ་གཞན་མི་ག་བཟུམ་ཅིག་ར་ཡོད་སྨོ་ཁོ་ར་ཅ་ཆས་འབད་བ་ཅིན། So these are types of hearing aids སྨོ་ལགས། ད་ཅི་ཨ་ནི་གཟིགས་པ་ཅིན་body level hearing aids ཟེར་མི་འདི་ལགས། མང་ཆེ་ཤོས་ཅིག་ང་བཅས་གཡུས་ཁ་ལས་ཕར་བཞུགས་མི་ ཏེ་ཨ་རྒས་ཨང་རྒས་འདི་ཚུ་ད་ག་ཏེ་བྱོན་མ་དགོ་མི་ཚུ་འབད་བ་ཅིན་ཏེ་ཨ་ནི་བཟུམ་ཧི་ཡ་རིང་ཨེཌསི་བསྣམས་བྱོན་པ་ཅིན་ལགས། ལགས། འཐུས་ཅིག་ཨ་ནི་བཟུམ་ག་ཅི་ཟེར་ཨ་ནི་པ་ཀི་ནང་བཙུགས་སྦེ་ཏེ་ཉན་ནི་གི་མེད་པ་ལགས། Price is also very minimal ལགས། ལགས། དེ་ལས་ཨེག་སེ་སི་བི་ལི་ཊི་གི་ཐད་ཁར་འབད་བ་ཅིན་ཨ་ནི་བེ་ཊི་རི་འདི་ཚུ་གནམ་མེད་ས་མེད་ག་ཏེ་ར་ཐོབ་ཚུགས་མི་ལགས། ཚོང་ཁང་ནང་ལས། ལགས། པེན་སིལ་བེ་ཊི་རི་འདི་ཨིན་པ་ལགས། ཨོ་ད་ག་ལས་ལགས་ལགས་ལགས། དེ་ལས་ནེགསིཊ་ཨ་ནི་ཚུ་འགྱོ་བ་ཅིན་ད་ཨ་ནི་ད་ཨ་ནི་ཧི་ཡ་རིང་ཨེཌསི་འདི་འབད་བ་ཅིན་ behind the ear hearing aids ཟེར་མི་ཚུ་ཨིན་ལགས། ལགས། BTE། ལགས། ད་ཨ་ནི་ཚུ་འབད་བ་ཅིན་པོ་རོ་གརམ་རྐྱབ་མི་དགོ་ལགས། རྐྱབ་མ་དགོ་པར་བཙུགས་མི་གི་འཐུས་ཤིག་ཅིག་ཡོད་པ་ལགས། ད་ཨ་ནི་རྐྱབ་མ་དགོ་མི་ཚུ་འདི་དེ་འབདཝ་ད་ཁོ་ལུ་ལི་མི་ཊེ་ཤཱནསི་ག་ཅི་རིསཀ་ག་ཅི་ཟེར་བ་ཅིན་ད་གནམ་མེད་ས་མེད་བོ་ལུམ་ཨེགསི་ཊ་ལི་ག་ཅི་མངམ་སྦེ་ཡར་བཏང་ད་པ་ཅིན་ལགས། མངམ་སྦེ་ཤུགས་སྦེ་བཏང་ད་པ་ཅིན་སྨོ་ལགས། ལགས། ཁོ་གིས་སྦེ over a period of time, exposure to that uncomfortable sound over a period of time, ལགས། will lead to hearing loss ལགས། It's, ལགས། called induced hearing loss. ལགས། Hearing, ལགས། aid induced hearing loss. So most ཨ་ནི་གིས་ཡ་ལགས། ཨོ་ལགས། ཨ་ནི་པོ་རོ་གརམ་རྐྱབ་མ་བཏུབ་པའི་གི་མེ་ཤིན་འདི་ལགས། སོ་ཨ་ནི་རིསཀ་ཅིག་ཡོད་ནི་འདི་གིས་ད་ལས་ནེགསིཊ་ལེ་ཝེལ་ནང་འོངམ་ད་ལས་པོ་རོ་གར་མེ་བཱལ་ཧི་ཡ་རིང་ཨེཌསི་ཐོན་འོང་ལགས། པོ་རོ་གར་མེ་བཱལ་སྨོ་ལགས། ཨོ་ལགས། ཨ་ནི་ཚུ་འདི་པོ་རོ་གརམ་རྐྱབ་བཏུབ་པའི་གི་ཟེར། ལགས། སོ་པོ་རོ་གརམ་རྐྱབ་བཏུབ་པའི་གི་ནང་ཕྱི་ཁ་གི་བཟོ་བཀོད་ཨ་ནི་བཟུམ་ནང་ཐོན་ནི་ཡོད་ལགས། པོ་རོ་གརམ་རྐྱབ་བཏུབ་པའི་ཨ་ནི་བཟུམ་ནང་ཐོན་ནི་ཡོད། དེ་ལས་ཨ་ནི་བཟུམ་རྣམ་ཅོ་ནང་ཟེར་ན་འགྱོ། This is called receiver in the canal hearing aids. The, ལགས། previous patient གིས་འབད་དོ་བཟུམ། ལགས། This is called CIC, completely in the canal. ཕྱི་ཁ་ལས་མ་མཐོངམ་སྦེ་བཟོ་ནི་གི་ལགས། སོ་ཨ་ནི་ཚུ་ག་ར་ང་བཅས་ཀྱིས་པོ་རོ་གརམ་འབད་སྦེ་ནཱ་ཨ་ནི་ག་ཅི་ཀམ་པིའུ་ཊར་ནང་ལས་སྦེ་པོ་རོ་གརམ་འབད་སྦེ་བཙུགས་དགོ་པས་ལགས། ལགས། སོ་ལིསི་ནིང་ཀམ་ཕོརཊ་གི་ཐད་ཁར་འབད་བ་ཅིན་ནོན་པོ་རོ་གར་མེ་བཱལ་པོ་རོ་གརམ་རྐྱབ་མ་བཏུབ་མི་འདི་བ་འདི་པོ་རོ་གརམ་རྐྱབ་བཏུབ་མི་ཚུ་ལེ་ཤ་གིས་དྲག་ལགས། ལགས། ཕན་ཐོགས་ཡང་ལེ་ཤ་ཡོད། ག་སྨོ་ཟེར་བ་ཅིན་ཧེ་མ་ཧེ་མ་འདི་ང་བཅས་རྒྱལ་ཁབ་ནང་རྒྱལ་ཁབ་ཨ་ཙི་ཅིག་ཨེགསི་པོསི་མ་འགྱོ་ནི་འདི་ལགས། ཧི་ཡ་རིང་ཨེཌ་ཌི་ཝེ་ལོབ་འབད་མ་ཚུགས་པར་ཨེཌ་ཝཱནསི་ལེ་ཝེལསི་ནང་ལྷོད་མ་ཚུགས་པས་ལགས། ལགས་ལགས། So only around 1% of Bhutanese འདི་ཚུ་གིས་ཕྱི་ཁ་ལས་ཨེ་ཝེལ་འབད་ནུག་ལགས་སར་བིསི། ཨ་ནི་འབད་མི་ཚུ་རྐྱངམ་ཅིག་པོ་རོ་གར་མེ་བཱལ་ཧི་ཡ་རིང་ཨེཌསི་ལེགས་ཤོམ་ཚུ་ཐོབ་ནུག་པ་ལགས། ཏེ་མང་ཆེ་ཤོས་ནང་འཁོད་རྒྱལ་ཁབ་ནང་འཁོད་ལས་ཁོ་ད་ལག་ལེན་འཐབ་མི་ཚུ་འདི་ non programmable hearing aids ཟེར་མི་འདི་ལག་ལེན་འཐབ་ནུག་ལགས། ཨ་ནི་འབད་བ་ཅིན་ཨ་ནི་འདི་ཚུ་ར་འབད་ནུག་སྨོ་ལགས། ཨ་ནི་འབད་བ་ཅིན་སྨན་བཙོང་ས་གི་ནང་ལས་ཐོབ་སྲོལ་འདུག་པ་ལགས། ཨ་ནི་འབད་ནི་འདི་ཏེ་དེ་ལས་ང་བཅས་ཀྱིས་ང་བཅས་ལུ་དཀའ་ངལ་ཅིག་མེད་སྨོ་ལགས། ཡུན་རིངམོ་ནང་ལུ་ལག་ལེན་འཐབ་པ་ཅིན། ཨིན་པས། སོ་ཨ་ནི་འབད་ནི་འདི་ད་འཕྲུལ་ཆས་ཀྱི་སྒོ་ལས་ང་བཅས་འཕྲུལ་ཆས་ལྷབ་མི་ད་ཨོ་ཌི་ཡོ་ལོ་ཇིསཊ་གིས་འབད་བ་ཅིན་ད་འཕྲུལ་ཆས་ཀྱི་སྒོ་ལས་ལྷབ་དོ། རྣམ་ཅོ་འདི་ཚུ་མ་གོ་འགྱོ་བ་ཅིན་ཚད་གཞི་ག་དེ་སྦེ་ཨིན་ན་ག་ར་ང་བཅས་ཀྱིས་འདི་དཔེ་ཆ་ལྟ་རྟོག་འབད་ནི་འདི་གིས་ལགས། ལགས། ང་བཅས་ཀྱིས་ཏིག་ཏིག་ཤེས་ནི་འདི་གིས་ད་ང་བཅས་ཀྱིས་ཨ་ཙི་ཅིག་སར་བིསི་སི་ཊེན་ཌརཌ་འདི་ཅེནཇ་འབད་དོ་ལགས་འབྲུག་རྒྱལ་ཁབ། ངོ་མ་ར་མ་འདྲཝ་ཅིག་ཡོད་མི་འདི། སོ་ང་བཅས་ཀྱི་རྒྱལ་ཁབ་ཨོསི་ཊ੍ރེ་ལི་ཡ་ཡུ་ཨེསི་ནང་ག་ཏེ་རྒྱལ་ཁབ་ཡར་རྒྱས་ཡར་སོང་མི་ཚུ་ནང་སར་བིསི་ཐོབ་མི་ཧི་ཡ་རིང་ཨེཌསི་འདི་ཚུ། Why can't we bring to our country and also people can avail their service ལགས། Because lots of people, they can afford this service and even price གི་ཐད་ཁར་ལས་འབད་རུང་གོང་ཚད་འདི་མང་ཉུང་ཚུ་ལས་འགོ་བཟུང་སྟེ་ཡར་ཡོད་ལགས། ཅོའིསི་འདི་རང་གིས་སྦེ་ཁྲིད་འགྱོ། ལགས་སོ། ལགས་སོ། ཏེ་ད་ནཱ་བུ་གིས་གཟིགས་གཟིགསཔ་འོང་ལགས། ད་ནཱ་ཆ་ག་ཅི་ལོ་རོགས་ནཱ་གཞན་ཕན་གྱི་ཅ་ལ་མ་འདྲཝ་མ་འདྲཝ་ཡོད་མི་འདི་ཚུ་ག་ར་ནཱ་སྟོན་སྦེ་ཏེ་རྣམ་ཅོ་གོ་ནི་གི་རྣ་བའི་གི་དབང་པོ་ཏེ་སྐྱོན་དང་དེ་བཟུམ་སྦེ་ཏེ་བར་ཆད་རེ་ཡོདཔ་འདི་ཚུ་ལུ་ཏེ་ག་ར་འདི་ཚུ་ལག་ལེན་འཐབ་ཞིནམ་ལས་སྦེ་ཏེ་ཨོ་ཏོག་ཏོ་སྦེ་གོ་ཚུགསཔ་བཟོ་ནི་གི་དོན་ལས་ཏེ་ཅ་ཆས་མ་འདྲཝ་འཕྲུལ་ཆས་མ་འདྲཝ་འདི་ཚུ་ཏེ་ནཱ་ལུ་སྟོན་ཏེ་ཟེར་ཞུ་གེ། ཏེ་ཨ་ནི་གསུམ་མེན་སྨོ་ལགས། ངོ་མ་ར་ཡོད་མི་ད་ལྟོ་འབད་བ་ཅིན་ནཱ་ལུ། ལྔ་དེ་ཅིག་ཏེ། ལྔ་ཨིན་མེན་སྨོ་ལགས། གཅིག་གཉིས་གསུམ་བཞི་ལྔ། ཨོ་ཀེ་ཨོ་ཀེ། ལགས་སོ་ལགས་སོ། ཏེ་རོགས་ནཱ་ཅ་ཆས་འཕྲུལ་ཆས་མ་འདྲཝ་ལྔ་དེ་ཅིག་འདུག། ཏེ་དེ་ནང་གོང་ཚད་འབད་བ་ཅིན་ག་དེ་སྦེ་ཡོད་ཅི་གསུངས་པ་ཅིན་མཁྱེན་མི་ག། ཏེ་ད་ག་དེ་མཁྱེན་མི་ལགས། གོང་ཚད་ཀྱི་ཐད་ཁར་འབད་བ་ཅིན་ང་བཅས་ལགས་སོ། ས་སྟོན་ན་ཅིག་གི་ཡར་སྟོན་མི་འབད་ན་ཅིག། ཨ་ཕི་སྟོན་མི་འབད་ན་ཅིག་ཅ་ལ་འདི་ཡར་སྟོན། གོང་ཚད་ཀྱི་ཐད་ལས་འབད་བ་ཅིན་ད་ཨ་ནི་ཚུ་འབད་བ་ཅིན་3500 3700 དེ་ཅིག་ནང་འགྱོ་དོ་ལགས། ལགས་སོ། 3500། དེ་ལས་ཨ་ནི་ཆུང་ཀུ་འདི་འབད་བ་ཅིན་པོ་རོ་གརམ་རྐྱབ་མ་བཏུབ་མི་འདི་འབད་བ་ཅིན་11490 ལགས། ལགས་སོ། དེ་ལས་ཨ་ནི་ནེགསིཊ་ད་ཁོང་གཉིས་ཀྱི་བར་ན་ལུ་ཕྱི་ཁ་གི་བཟོ་བཀོད་བལྟ་བ་ཅིན་ཅོག་ར་གཅིག་ལགས། དེ་ལས་ཨ་ཙི་ཅིག་སྦོམ་ཆུང་གི་དབྱེ་བ་ཅིག་ཡོད། ལགས། ང་བཅས་ནང་ལས་འབད་བ་ཅིན་ཕི་ཊིང་རེནཇ་གི་དབྱེ་བ་ཅིག་ཡོད་ལགས། ཤུགས་ཚད་ཀྱི་དབྱེ་བ་ཅིག་ཡོད། ལགས། ཏེ་ཤུགས་ཨ་ཙི་ཆེ་ནི་འདི་ཏེ་ཁོ་ཨ་ཙི་1000་གི་ཁོ་ལས་ཏེ་ཁོ་ཨ་ཙི་ཆེ་ལགས། དེ་ལས་ཨ་ནི་RIC་ནང་བརྩི་བ་ཅིན་འདི་གིས་ད་རུང་གོང་ཚད་མ་འདྲཝ་མ་འདྲཝ་སྦེ་ལེ་ཤ་ཡོད་ལགས། ལགས་ལགས་ལགས། ད་ཉོ་ཤོས་ཉོ་ཤོས་ར་25000་འགྱོ་འོང་ལགས། ལགས། 25000་ལས་སྦེ་ཡར་བརྒལ་ཏེ་འགྱོ་འོང་ལགས། ལགས་སོ་ལགས་སོ། དེ་ལས་ཨ་ནི་CIC is completely in the canal hearing aid ཟེར་མི་འདི་ཏེ་18000་ལས་སྦེ་ཡར་འགྱོ་འོང་ལགས། ལགས་སོ། ཚུ་ག་ར་པོ་རོ་གརམ་རྐྱབ་བཏུབ་པའི་གི་ཨིན་ལགས། ལགས་སོ་ལགས་སོ། སོ་འདི་ད་གོང་ཚད་གནམ་མེད་ས་མེད་འདྲ་མ་འདྲཝ་སྦེ་འདུག། ག་ཅི་སྦེ་ཨིན་ན་ཟེར་ཁྱད་པར་དོགས་པ་ཅིག་ཟ་དོ་ལགས། ལགས་ལགས། སོ་ཨ་ནི་གོང་ཚད་འདི་ག་ར་ཕི་ཅརསི་ཨེ་ཌི་ཤཱན་ནང་འགྱོ་དོ། ང་བཅས་ནཱ་ཧི་ཡ་རིང་ཨེཌསི་ནང་ཅེ་ནལ་ཟེར་ཡོད་ལགས། ལགས། བློ་ཉནམ་ད་ལུ་ང་བཅས་ཀྱིས་ཉན་ག་ཅི་ལོ་ང་བཅས་ཀྱི་ཅེ་ནལ་ཟེར་ཅེ་ནལསི་མང་སྦེ་ཡོད་པ་ཅིན་ཏེ་ང་བཅས་ཀྱི་ཕེ་ལེགསི་བཱལ་ཡོད་པ་ལགས། ང་བཅས་ཀྱིས་པོ་རོ་གརམ་རྐྱབ་ཡར་མར་སྒྲིགཔ་ད་ལུ་སོཕཊ་ཝེར་ནང་ལས་ གནམ་མེད་ས་མེད་བདེ་ཏོག་ཏོ་སྦེ་འབྲི་བཏུབ་ལགས། བློ་ཉན་ད་ཡི་ཧིང་སངས་ས་སྦེ་གོ་ས། ཨ་ནི་བཟུམ་གྱི་ཁྱད་པར། དེ་ལས་གཅིག་འདི་ཨོ་ཊོ་མེ་ཊིག་སེནས། ད་ཨ་ནི་ཚུ་ནང་ཨོ་ཊོ་མེ་ཊིག་སེནས་མེད་ལགས། ཁོ་ཡར་ཕྱི་ཁར་འགྱོ་བ་ཅིན་ཁོ་ར་ར་ད་ཤུགས་ཚ་བ་ཅིན་ཨ་ཙི་མར་ཕབ་བཞག་ནི་མ་གཏོགས་ཏེ་ཁོ་ར་ཨོ་ཊོ་མེ་ཊིག་སྦེ་ཕིལ་མི་འབད་ལགས། ཁོ་མེ་ཤིན་སོ་སོ་ནང་ཁར་འགྱོ་བ་ཅིན་ཏེ་ཨ་ཙི་ཅིག་ཁོ་ར་ཨོ་ཊོ་མེ་ཊིག་སྦེ་ཕྱི་ཁ་གི་རྣམ་འགྱུར་བལྟ་ཡི་བལྟ་ཡི་ཏེ་སི་ཅུ་ཨེ་ཤཱན་བལྟ་ཡི་བལྟ་ཡི་ཁོ་ར་གིས་ཨོ་ཊོ་མེ་ཊིག་ཕིལ་བྱིན་ནི། སོ་ཨ་ནི་གི་པ་རའིསི་བེ་རི་ཨེ་ཤཱན་འགྱོ་མི་འདི་ཨ་ནི། ཏེ་ལ་ལུ་ཅིག་འདི་ད་ཨ་ནི་ཚུ་ག་ར་སི་ཊེན་ཌརཌ་ཧི་ཡ་རིང་ཨེཌ་ཟེར་མི་ཚུ་ཨིན་ལགས། Which is already manufactured by company and sent to us. ད་ཨ་ནི་བཟུམ་སྦེ་ཀསི་ཊ་མའིཛ་སྦེ་བཟོ་ནི་ཡོད་ལགས། ཀསི་ཊ་མའིཛཌ་ཧི་ཡ་རིང་ཨེཌ་འདི་མང་ཆེ་ཤོས་ར་ང་བཅས་རྣམ་ཅོ་ནང་འཛུལ་མི་འདི་ཨིན་ལགས། ད་ཨ་ནི་བཟུམ་འདི་འབད་བ་ཅིན་ད་ཨ་ནི་བཟུམ་འབད་བ་ཅིན་ང་བཅས་པར་བཏབ་ཨིམ་པི་རེ་ཤཱན་ཊེག་འབད་དགོ་པ་ལགས། སོ་བཟོ་དོ་བཟུམ་སྦེ་ར་ཨིན་ལགས། ཨིམ་པི་རེ་ཤཱན་ཊེག་བཏབ་ཊེག་འབད་དེ་ལས་ནཱ་གི་རྣམ་ཅོ་གི་པར་འདི་བཏབ་ང་བཅས་ཀྱིས་དེ་ལས་ཀམ་པ་ནི་ནང་སེནཌ་འབད་འོང་ལགས། སོ་མར་ལས་སྦེ་ཁོང་གིས་མོལཌ་སྦེ་བཟོ་དེ་ལས་ཨ་ནི་བཟུམ་སྦེ་བཟོ་ཐོན་འོང་ལགས། ལགས་ལགས་ལགས་ལགས། Wow, really, really good, really, really good. So what can I show around to my dear friends here? So that's more or less the product you have? Yeah, yeah, wonderful, wonderful, wonderful. So ད་ཨ་ནི་མིག་ཏོ་ཨ་ནི་འབྲུག་རྒྱལ་ནང་འགོ་དང་པ་བཙུགས་མི་བཙུགས་དགོ་པའི་གི་མིག་ཏོ་འདི་ང་བཅས་ཀྱི་མི་འདི་ཚུ་མང་ཆེ་ཤོས་ཅིག་བུ་ནིས་they are very Go there and do that. ལགས་སོ་ལགས་སོ། ཁྱོད་ངོ་མ་ངོ་མ་ར་ནཱ་ལུ་ཨ་ནི་ཞབས་ཏོག་འགོ་བཙུགས་དགོ་མི་འདི་ཏེ་ད་ལྟོ་ཚུན་ཚོད་འབད་བ་ཅིན་མི་ལེ་ཤ་གིས་མར་ཕྱི་ཁ་ལས་མར་འགྱོ་སྦེ་ཏེ་ཨ་ནི་ལཱ་འདི་ཚུ་འབད་དེ་ཡོདཔ་ཨིན་ཟེར། ཨིན་ལགས། ལས་གཅིག་འདི་ཕྱི་ཁར་འགྱོཝ་ད་ད་ཁོང་གི་སྲོག་ལུ་ཡང་ཐེ་ཐེ་གནོད་པ་འདུག་སྨོ་ལགས། ཉེན་ཁ་འདུག་ལགས། ལགས། རིསཀ་འདུག། ཏེ་གཉིས་པ་ལུ་འབད་བ་ཅིན་ཁོང་ར་གི་ད་ཨེགསི་པེན་སིསི་གནམ་མེད་ས་མེད་འགྱོཝ་མས་ལགས། ལགས། ཟད་འགྲོ་སྦོམ་འགྱོཝ་མས་སྨོ་ལགས། ཟད་འགྲོ་འགྱོཝ་མས། ཧོ་ཊེལ་ནང་སྡོད་དགོ་པས། ལ་ལུ་ཅིག་ཕ་ལའིཊ་ནང་བེང་ཀོག་ཕར་ཚུར་འགྱོ་མི་ཡོད་ལགས། ལགས་སོ། སོ་ཨ་ནི་ཚུ་ག་ཅི་འབད་མ་དགོ་པར་ཨེགསི་པེན་སིསི་ག་ར་ཟད་འགྲོ་འདི་ཚུ་བཏོག་བཏང་སྦེ་ནཱ་གི་མེ་ཤིན་གྱི་གོང་ཚད་འདི་རྐྱངམ་གཅིག་གུ་དམིགས་གཏད་འདི་ཨ་ནི་སྦེ་ཨིན་ལགས། གོང་ཚད་ཟད་འགྲོ་འདི་ག་དེ་དྲག་དྲག་མར་བཏོག་ཚུགས་པ་ཅིན་ཟེར་དམིགས་གཏད་འདི་ཨ་ནི། པ་བཀའ་དྲིན་ཆེ། བཀའ་དྲིན་ཆེ། ང་བཅས་རྒྱལ་ཁབ་ནང་ལུ་ད་ཕྱི་ཁ་ལས་འབདཝ་ད་ལུ་མི་གི་ད་སེམས་ཀྱི་འདི་ལས་ར་སར་བིསི་བྱིན་མི་འདི་ཨ་ཙི་དཀོན་དྲགས་འབད་འོང་ལགས། ལགས། སོ་ཨ་ནི་སྦེ་ང་བཅས་སར་བིསི་འདི་ད་པེ་ཤེནཊ་ཅིག་ཕོ་ལོ་ཨཔ་འབད་བ་ཅིན་ད་ཚེས་གཅིག་གཉིས་ཅིག་ར་ང་བཅས་གཅིག་ཁར་སྡོད་དགོ་པས་ལགས། མ་ཤི་ཚུན་ཚོད། ཨ་ནི་འབད་ནི་འདི་པེ་ཤེནཊ་ཨེན་ང་བཅས་ཀྱི་འབྲེལ་བ་འདི་ཏེ་ལེགས་ཤོམ་སྦེ་ ཨ་རྟག་ར་འཐབ་ཚུགས་པས་སྨོ་ལགས། ཨོ་ལགས། ལེགས་ཤོམ་སྦེ་བཞག་ནི། ཏེ་ཁོ་ར་ཁྱོད་ཀྱིས་ཅོག་ཤ་ཨ་ཙི་ཙ་ན་ཕར་འགྱོ་སྦེ་བལྟ་གེ་ཁོ་ར། ཏེ་ཁོ་ར་ཁྱོད་མཚན་འདི་ག་ཅི་ལོ། ད་ཕུརབ་རྒྱལ་མཚན། ལེགས་ཕུརབ། ཏེ་ལེགས་ཕུརབ་ཀྱིས་ད་དེ་བཟུམ་མའི་གི་ཞབས་ཏོག་ཅིག་ནཱ་ལུ་འགོ་བཙུགས་ཏེ་འདུག་སྨོ་ཤིག་ལགས། ནཱ་བུ་ཆ་རོགས་ག་ར་གིས་གཟིགས་ཅི་ལགས། ཏེ་ད་ཕུརབ་ལུ་ང་གིས་དེ་བཟུམ་སྦེ་དྲི་བ་ཅིག་གིས་བལྟ་དགོ་པས། ཏེ་རོགས་ཨོན་ཊི་པི་ནོར་ནཱ་ཚོང་འབྲེལ་པ་ནཱ་རྒྱལ་ས་ལྟེ་བ་ལུ་འགོ་བཙུགས་མི་མངམ་གིས་ར་ཏེ་ལཱ་ག་ཅི་ར་འགོ་བཙུགས་ཏེ་ཡོད་པའི་ཕྱི་རུ་ཏེ་ཁེབ་ས་ཅིག་ཨོ་ཏོ་ཏོ་སྦེ་ཐོབ་ནི་ཨིན་ཟེར། ཏེ་ཡང་ཅིན་འབད་བ་ཅིན་ལ་ལུ་གིས་ང་ཞབས་ཏོག་ཅིག་ཨ་ནི་སྦེ་ཕུལ་ནི་ཨིན་ཟེར་ཨ་ནི་སྦེ་སླབ་མི་ཐོནམ་མས། ཏེ་ཁྱོད་ཐད་ཁར་འབད་བ་ཅིན་ཁྱོད་དེ་བཟུམ་སྦེ་ཏེ་རྣ་བའི་གི་དབང་པོ་སྐྱོན་ཅན་ཡོད་མི་གི་ཏེ་ནདཔ་འདི་ཚུ་དང་ཏེ་ད་དེ་བཟུམ་སྦེ་ཕན་ཐོགས་ཆེ་བའི་གི་མི་འདི་ཚུ་ལུ་ཕན་ཐོགས་བྱུང་ཚུགས་པའི་གི་མི་འདི་ཚུ་ལུ་ཁྱོད་ཀྱི་བེ་ནི་ཕི་ཤ་རི་འདི་ཚུ་ལུ་ཁྱོད་ཀྱིས་ནཱ་ལཱ་འདི་ཚུ་འགོ་བཙུགསཔ་ད་ལུ་ཁེབ་ས་གི་དོན་ལས་རྐྱངམ་ཅིག་བཙུགས་བཙུགསཔ་སྨོ། ཏེ་ཡང་ཅིན་འབད་བ་ཅིན་དམིགས་གཏད་ཅིག་ག་དེ་སྦེ་ཡོད་སྨོ། ཚར་གསུང་གནང་ཤིག་ཁོ་ར། ལགས་ལགས། མ་པ་ཁེབ་ས་གི་དོན་དག་འདི་འདི་གནམ་མེད་ས་མེད་འདི་གི་མནོ་བསམ་མ་བཏང་ལགས། ང་འགོ་དང་པ་འགོ་བཙུགསཔ་ད་ལུ་ད་ག་ཅི་སྨོ་ཟེར་བ་ཅིན་བདག་གཞན་གཉིས་ཆ་ར་ལུ་ཕན་ཐོགས་དགོ་པས། ད་རང་ཨིན་མ་པ་ལི་ཝིང་ཨེ་འདི་ལས་བརྟེན་དགོ་པས་སྨོ་ལགས། ཆུང་ཀུ་ཅིག་ཕར་ལུ་ཡང་ཕན་ཐོགས་ཚུར་ལུ་ཡང་ཕན་ཐོགས། དེ་འབདཝ་ད་གནམ་མེད་ས་མེད་ག་ཅི་ཨེགསི་ཊ་ར་པོརོ་ཕིཊ་བཟོ་ནི་གི་རེ་བ་ཡང་མེད་ལགས། དེ་ལས་ཕར་འབད་རུང་མེད། ཏེ་ང་བཅས་ཀྱིས་ཏི་རུ་ཨ་ཙི་རེ་བཟོ་ཚུགས་མི་འདི་ང་བཅས་ཀྱིས་ཞལ་འདེབས་ནང་ལས་ཕར་ཆ་རོགས་འབད་དོ་ལགས། དེ་ལས་མི་ལ་ལུ་ཅིག་འབད་བ་ཅིན་སློབ་ཕྲུག་འདི་ཚུ་ང་བཅས་ར་གི་ཆ་རོགས་འབད་ཡི་ལགས། རྣམ་ཅོ་མ་གོ་བར་སྡོད་མི་དེ་ལས་གཡུས་ཁ་གི་མི་འདི་ཚུ་ལ་ལུ་ཅིག་ཏི་རུ་100་200་ཡི་དུ་སྦེ་སྡོད་མི་ཡོད་ལགས། བཞུགས་མི་ཡོད། སོ་ཨ་ནི་ཚུ་ལུ་ཡང་ང་བཅས་ཀྱིས་ཐེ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 ་ཨ་ཙི་རེ་ཆ་རོགས་འབད་ཚུགས་པ་ཅིན་ཟེར་མནོ་སྦེ་ཏེ་ཨ་ནི་བཟུམ་སྦེ་ཆ་རོགས་འབད་འབདཝ་ཡོད། ཏེ་དེ་བཟུམ་སྦེ་ར་ཏེ་ད་ལས་ཕར་འབད་རུང་མངམ་ར་སོ་ཤལ་ཀོསི་གི་དོན་ལུ་ར་ང་གིས་དམིགས་གཏད་འདི་འདི་ཨིན་ཟེར་ཞུ་དོ་ལགས། ལགས་སོ་ལགས་སོ་ལགས་སོ། ཏེ་ཁོ་ར་ཤོ་ཤོ་ང་བཅས་ངེ་ནཱ་ཁ་ཚར་ཅིག་ཐོན་སྦེ་བཤད་དོ་ཅིག་བཏང་གེ། ཏེ་ད་ནཱ་ཁོང་གཟིགས་མི་ཨ་ཙི་འདུག། ཏེ་ད་ཨིན་དེ་འབད་ཞུ་རུང་ཏེ་ནཱ་གཞན་ཕན་འདི་ཁྱོད་ཀྱི་ས་གོ་འདི་ཨ་ནི་མས་སྨོ་ལགས། གཞན་ཕན་ལགས་སོ་ལགས་སོ་ལགས་སོ། ཨ་ཡ་གཞན་ཕན་ཟེར་འདུག་ལགས། ཏེ་ད་ཁོ་ར་ལེགས་སྦེ་ཕུརབ་ལུ་ཨམ་ཅིག་བློ་སླབ་བལྟ་དགོ་པས། ཏེ་ད་ལྟོ་ཚུན་ཚོད་འབད་བ་ཅིན་ཁྱོད་ཀྱིས་ལཱ་འགོ་བཙུགས་སྦེ་ག་དེམ་ཅིག་ཡར་སོ་ཡི། ཏེ་ལོ་འབད་བ་ཅིན་ཁོ་ར་ཁྱོད་ཞབས་ཏོག་འདི། ལཱ་འདི་འགོ་བཙུགས་སྦེ་ཡོདཔ་ཅིག་ལོ་གཉིས་དེ་ཅིག་ཡར་སོ་ཡི་ལགས། ད་ལྟོ་ ལོ་གཉིས་ཡར་ལགས། ཨིན་ལགས། ལགས་སོ། ཏེ་ལོ་གཉིས་ནང་ལུ་ཁྱོད་ཀྱིས་མི་གྱངས་ཁ་ག་དེམ་ཅིག་དེ་ཅིག་ལུ་ཁྱོད་ཀྱིས་ཞབས་ཏོག་འདི་ཕུལ་ཡི་ཟེར་ཨ་ནི་སྦེ་ ད་གྱངས་ཁ་གི་ཐད་ཁར་ལས་འབད་བ་ཅིན་ནདཔ་ཅིག་1500་དེ་ཅིག་ང་བཅས་ཐད་ཀར་དུ་མི་ལུ་ཡོདཔ་ཅིག་ཕན་ཐོགས་ནུག་ལགས། 1500 གི་རིགས་ལས་ད་བརྒྱ་ཆ་63 འབད་མི་ཅིག་འདི་ཇི་རི་ཡ་ཊིག་པེ་ཤེནཊསི་ལགས། ལོ་65 ལས་ཡར་ད་འབད་མི་ཚུ་ལགས། ལགས་སོ་ལགས་སོ། དེ་ལས་2% བརྒྱ་ཆ་2 དེ་ཅིག་འདི་མར་ཅིལ་ཌེན་ཨ་ལོ་ཆུང་ཀུ། དེ་ལས་ཨེ་ཌལཊསི་གི་around32% བརྒྱ་ཆ་32 དེ་ཅིག། ཨ་ནི་འབདཝ་ད་མ་པ་སར་བིསི་ལེན་མི་འདི་ཡོདཔ་ཅིག་ཨོལ་ཨེཇ་སོང་མས་ལགས། ཆུང་ཀུ་ལགས་སོ། ཁ་ལས་ད་རྒས་ཤོས་ཚུན་ཚོད་ར་ལགས། ལགས་སོ། ཏེ་ཁོ་ར་ད་ཁྱོད་ཁྱོད་ར་མ་པ་ཏེ་ད་སྔོན་མ་གཞུང་ནང་ལུ་ཡང་ཏེ་ད་ཞབས་ཏོག་ཞུ་སྡོད་ནུག་སྨོ་ལགས། ཡེས། དེ་བཟུམ་སྦེ་ཨོ་ཌི་ཡོ་ལོ་ཇིསཊ་སྦེ་ཁོ་བཞུགས་ནུག་ཟེར་ཞུ་གེ་ལགས། ཏེ་ཉམས་མྱོང་ཡང་གནམ་མེད་ས་མེད་འདུག། ཏེ་ཁོ་ལུ་ལྕོགས་གྲུབ་སྦེ་ཡོདཔ་ཡང་མ་ཚད་པར་ཏེ་ཐུགས་བསམ་ཡང་གནམ་མེད་ས་མེད་ཏེ་ད་གནམ་མེད་ས་མེད་བཟང་དྲགས་སྦེ་མཇལཝ་མས། ཏེ་ད་ཁྱོད་ཀྱིས་བལྟ་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་དེ་བཟུམ་སྦེ་རྣ་བའི་གི་དབང་པོ་ལུ་དཀའ་ངལ་དང་དཀའ་ཐུབ་བྱུང་ནི་གི་ཏེ་ད་ཉེན་ཁ་དང་ཏེ་ཡང་ཅིན་འབད་བ་ཅིན་གནས་སྟངས་འདི་ཚུ་ང་བཅས་འབྲུག་རྒྱལ་ཁབ་ནང་འབད་བ་ཅིན་གནས་སྟངས་ཚུ་ག་དེ་སྦེ་ར་ཡོད་ཟེར་ཁྱོད་ཀྱིས་བསམ་འཆར་ཅིག་ཚར་ཅིག་གསུང་གནང་མི་འདི་ཁོ་ར་མདོར་བསྡུས་ཅིག་སྦེ། ལགས། ང་རའི་ཁ་ཐུག་ལས་འབད་བ་ཅིན་ད་རེས་ད་རྒྱལ་ཁབ་ཡར་རྒྱས་འགྱོཝ་དང་བསྟུན་ད་གནས་སྟངས་འདི་ཨ་ཙི་འཚུབ་དྲགས་ཅན་ཅིག་འགྱོ་ནི་མས་ལགས། ད་ལགས། ཚེ་ཧེ་མ་ཕ་ང་ཧེ་མ་གི་ང་བཅས་ཕམ་གྱི་སྐབས་བཟུམ་སྦེ་མེན་པར་ད་ནཱ་ exposure to sounds, noise གནམ་མེད་ས་མེད་མང་ཆེ་ཤོས་འགྱོ་དོ་ལགས། ད་ཅི་འདི་བེསིཌ་གི་ཨིན་པས་ལགས། པྲོ་ཇེཀཊ་གི། ད་ལྟ་ནངས་པ་འདི་རྒྱལ་ཁབ་ཡར་རྒྱས་འགྱོ་ནི་འདི་མ་པ་མེ་ཤིན་འདི་ཚུ་ཏེ་སའུནཌ་པུརུཕ་ཟེར་འོང་མས་ལགས། ཨ་ནི་ལགས། དེ་ར་འབད་རུང་ཏེ་འདི་ཚུ་གི་ཐད་ཁར་འབད་རུང་ད་ཨོ་ཝར་ད་ལྟོ་ཚར་གཅིག་རྐྱངམ་ཅིག་ཨེགསི་པོ་ཞར་འགྱོ་རྐྱངམ་ཅིག་རྣམ་ཅོ་མ་གོ་མི་འགྱོ་བས་ལགས། ལགས། Long time exposure duration, long time ཡུན་རིངམོ་སྦེ་འགྱོ་བའི་སྒང་ལས་ཏེ་ཨ་ནཱ་ལུ་ཨ་ཙི་ཅིག་སྐྱོན་རྐྱབ་མས་པ་ལགས། ལགས་སོ། མང་ཆེ་ཤོས་ཅིག་ང་བཅས་ཁ་ཐུག་ལས་འདི་ད་དམག་མི་ནང་བཞུགས་མི་གི་དམག་མི་འདི་ཚུ་དང་དམག་མི་བགྲེསཔ་འདི་ཚུ། ལགས། དེ་ལས་ཏེ་ན་གཞོན་གཞོནམ་འདི་ཚུ་དེ་འབདཝ་ད་ཨ་ནི་ཌིསི་ཀོ་ཐེཀ་ཨ་ནི་བཟུམ་ནང་ཕར་ཕྱག་ལཱ་གནང་མི་ཨ་རྟག་ཨེགསི་པོ་ཞར་ཚུ་ཨ་ནཱ་དེ་ལས་གེམསི་ཏེ་ཊོ་རོ་མ་གི་སྦེ་སྦེ་འགྱོ་མི་ཚུ་ཨ་ནི་བཟུམ་སྦེ་སྤྱིར་སྣ་ཚོགས་སྦེ་འདུག་ལགས་མ་པ་རེ། ལགས་སོ། ལགས་སོ་ལགས་སོ། པ་ཨིན་མས་སྨ་རེ་སྨོ་ལགས། དེ་ནི་ནཱ་ལས་ཕར་ང་བཅས་ཏེ་ད་རྒྱལ་ཁབ་འགྱུར་བ་གི་གནས་སྟངས་དང་བསྟུན་ཏེ་ཏེ་མངམ་ར་ཡང་ཅིན་འབད་བ་ཅིན་དེ་བཟུམ་གྱི་ཞབས་ཏོག་འདི་ཚུ་ཏེ་ཕུལ་དགོ་པའི་དུས་ཚོད་ལུ་ལྷོད་ནི་མས་ཟེར་ཏེ་ང་ཧ་གོ་དོ་བཟུམ་ཅིག་སྦེ་དེ་སྦེ་ཨིན་ན་ཁོ་རེ། ཨིན་ལགས། ཨོ་ལགས་སོ་ལགས་སོ་ལགས་སོ། ཏེ་ད་ཁྱོད་འབད་བ་ཅིན་ཁོ་རེ་ད་རེས་ནངས་པ་ད་ཁྱོད་མ་པ་ད་གསུང་ནི་འདི་གསུངས་ཏེ་ད་ལྟོ་ཚུན་ཚོད་འབད་བ་ཅིན་ཞབས་ཏོག་ལེན་མི་འདི་མང་ཤོས་ཅིག་ཏེ་མི་རྒན་ཤོས་བར་ན་ཁོང་ཨ་ལུ་འབདཝ་ད་ལུ་མང་ཤོས་ཅིག་ག་འོང་མས་ཟེར། མང་ཤོས་ཅིག་ད་རྒན་ཤོས་འདི་ཚུ་འོང་མས་ལགས། ལོ་རྒན་ཤོས་འདི་ཚུ། 65 ལས་ཡར་ད་འབད་མི་ཚུ་ལགས། ཡོདཔ་ཅིག་བརྒྱ་ཆ་63 དེ་ཅིག་ཁོང་འདུག་པ་ལགས། ང་བཅས་སི་ཊེ་ཊིསི་ཊིཀསི་ནང་། ལགས་ལགས་ལགས། ད་ཏེ་ཁོ་རེ་ང་བཅས་གཉིས་ད་ཧ་ལམ་ཅིག་ལས་རིམ་ཅིག་མཇུག་བསྡུ་རན། ཏེ་ཁྱོད་ང་ལུ་གནམ་མེད་ས་མེད་ཏེ་ད་ཁྱོད་ཀྱིས་གསུང་ཏེ་གནམ་མེད་ས་མེད་ཁྱོད་ཀྱིས་ནཱ་ཞབས་ཏོག་གི་སྐོར་ལས་ལེགས་ཤོམ་སྦེ་གསུངས་ཅི། ད་ཁྱོད་མཐའ་མཇུག་ཉིད་ལུ་ཁོ་རེ་ཨེམ་ཅིག་གསུང་གནང་མས། ག་དེམ་ཅིག་སྦེ་ཏེ་ད་ཁྱོད་ནཱ་གི་ཏེ་ད་ཞབས་ཏོག་འདི་ཞུ་བ་ལུ་ཏེ་ཁོང་རྣ་བའི་དབང་པོ་སྐྱོན་ཡོད་མི་འདི་ཚུ་གིས་ནཱ་ཐིམ་ཕུག་བཟུམ་ཅིག་འབད་དེ་འབད་རུང་འབྲུག་རྒྱལ་ཁབ་ནང་ལས་ག་ཏེ་ར་འབད་དེ་འབད་རུང་ལྷག་པར་དུ་ཏེ་ད་དེ་བཟུམ་མའི་གི་ཞབས་ཏོག་དགོ་མི་ལེ་ཤ་ཅིག་ཏེ་ང་དང་ངེ་གི་ལཱ་དང་འབྲེལ་བ་ཡོད་པའི་གི་ཏེ་གཡུས་ཁ་ལས་ཕར་འཇིག་རྟེན་སོ་ནམ་གྱི་ལཱ་འབད་སྡོད་མི་འདི་ཚུ་གིས་ཏེ་དཀའ་ཐུབ་བྱུང་མས་ཟེར་དེ་སྦེ་གོ་ཡི་ལགས། ད་ཨ་ནི་འབདཝ་ད་ཁོང་འདི་ཚུ་ནཱ་གི་ཁྱོད་ལས་ཞབས་ཏོག་ཞུ་བར་འོངམ་འདྲཝ་ཅིག་འབད་བ་ཅིན་ཏེ་ཕྲང་ཕྲང་ས་ར་ནཱ་འོང་མ་གི་བཏུབ་སྨོ། ཏེ་ཡང་ཅིན་འབད་བ་ཅིན་ཁོ་རེ་ག་དེ་སྦེ་ཏེ་ཞབས་ཏོག་འདི་ཚུ་ལེན་དགོཔ་སྨོ། ད་འདི་ཞབས་ཏོག་གི་སྐོར་ལས་ཞུ་བ་ཅིན་འགོ་དང་པ་ཕྲང་ཕྲང་ས་ར་ནཱ་བྱོན་པ་ཅིན་འདི་ང་བཅས་ཞབས་ཏོག་ཕུལ་མི་ཚུགས་པས་ལགས། Because of government གི་ང་བཅས་པྲོ་ཊོ་ཀོལ་ཅིག་འདུག་ལགས། ཞུ་ནི། ཏེ་ལམ་ལུགས་ཅིག་ནང་བ་ཨོ་ལགས་ལམ་ལུགས་ཅིག་འདུག། ཏེ་ང་བཅས་འདི་འཕྲོ་ལས་ག་ངམ་སྦེ་འབད་ནི་གི་ད་ལྟོ་ལའི་སེནསི་མིན་འདུག་པ་ལགས། ཌའི་ག་ནོསི་ཊིཀ་ལའི་སེནསི་དགོ་པས་ལགས། སོ་ཨ་ནི་མ་ཐོབ་ནི་འདི་གིས་ཏེ་ག་ར་སྨན་ཁང་ནང་ལས་སྦེ་བཙག་དགོ་ལགས། ལགས། ཏེ་སྨན་ཁང་འབད་བ་ཅིན་ཨིསི་ཊརན་འབད་བ་ཅིན་མོང་སྒར་རེ་ཕ་རལ་ཧོསི་པི་ཊལ་ཡོད། ལགས། དེ་ལས་སེན་ཊྲལ་རི་ཇན་འབད་བ་ཅིན་དགེ་ལེགས་ཕུག་རེ་ཕ་རལ་ཧོསི་པི་ཊལ་ཡོད། ལགས། དེ་ལས་ནཱ་ཝེསི་ཊརན་ནང་འབད་བ་ཅིན་འཇིགས་མེད་རྡོ་རྗེ་དབང་ཕྱུག་རེ་ཕ་རལ་ཧོསི་པི་ཊལ་ཡོད། སོ་ཨ་ནི་སྨན་ཁང་གསུམ་ཕྱོགས་གསུམ་ནང་ལུ་ཏེ་ང་བཅས་ཀྱི་སི་པེ་ཤ་ལིསཊ་ཧི་ཡ་རིང་གི་ཨོ་ཌི་ཡོ་ལོ་ཇིསཊ་འདི་ཚུ་ENT ཌོག་ཊརསི་བྱོན་ནི། སོ་ཨ་ནི་ཚུ་གཅིག་ཁར་འབྲེལ་བ་འཐབ་སྦེ་དེ་ལས་རེ་ཕ་རལ་ཡོད་པ་ཅིན་ལགས། ཏེ་དེ་ལས་སྦེ་ནཱ་བྱོན་པ་ཅིན་ལགས་རི་པོརཊ་དང་གཅིག་ཁར་སྦེ་ཏེ་ང་བཅས་ཀྱིས་སར་བིསི་ཕུལ་ཚུགས་པས་པ་ལགས། ལགས་སོ་ལགས་སོ། ཏེ་ག་དེམ་ཅིག་སྦེ་ཏེ་ནཱ་བུ་གིས་མ་པ་ལེགས་ཤོམ་སྦེ་གཟིགས་གཟིགསཔ་འོང་ནཱ་ལུ་ཕུབ་ལུ། ཏེ་ང་གིས་ད་རུང་ཚར་གཅིག་ཁག་ཆེ་བའི་གི་གཏམ་ཅིག་མས། ཏེ་ཡང་བསྐྱར་དུ་ཞུ་དོ་ཅིག་འབད་བ་ཅིན་ཁྱོད་ར་ག་ཏེ་ལས་ཨིན་དེ་གིས་འབད་ཟེར་རུང་ཏེ་སྨན་ཁང་ལྟེ་བ་སྦོམ་འདི་ཚུ་ནང་བཅར་ཞིནམ་ལས་ཏེ་ཕར་ལས་ས་ཡིག་ཅིག་ཞུ་དགོ་ཟེར་མས་ལགས། ཏེ་དཀའ་ངལ་ཨ་ནི་སྦེ་འདུག། ཏེ་དེ་བཟུམ་མའི་གི་འཕྲུལ་ཆས་ཅིག་ཨ་ནི་སྦེ་བཙུགས་དགོ་པས་ཟེར་ཨིན་སྨོ་ལགས། ཏེ་ཨ་ནི་སྦེ་ཏེ་ཡི་གུ་ཅིག་གནང་ཚརཝ་ཅིག་ཏེ་ནཱ་བྱོན་པ་ཅིན་ཏེ་ནཱ་ལས་ལེགས་ཤོམ་སྦེ་ཅེཀ་རྐྱབ་སྟེ་འཕྲུལ་འདི་ཚུ་ནང་ལུ་ག་ར་འབད་ཞིནམ་ལས་ཏེ་ནཱ་བུ་གི་རྣ་བའི་གི་དབང་པོ་ལུ་ཏེ་ཕན་ཐོགས་ཅན་གྱི་ཏེ་འཕྲུལ་ཆུང་ཀུ་ཡོད་རུང་ཡང་ཅིན་སྦོམ་ཨིན་རུང་ཏེ་ནཱ་བུ་གི་མ་དངུལ་དང་ནཱ་བུ་གི་ཏེ་ཞབས་ཏོག་འདི་ཚུ་ཏེ་ག་བཟུམ་ཅིག་འབད་བ་ཅིན་དྲག་ག། ཏེ་ནཱ་ལུ་སྦེ་ཕུབ་ད་ཁོ་གི་ཆ་རོགས་ཚུ་གི་ཁ་ཐུག་ལས་ཏེ་གཞན་ཕན་ཨོ་ཌི་ཡོ་ཀེར་སྨོ་ལགས། ཧི་ཡ་རིང་ཀེར། གཞན་ཕན་ཧི་ཡ་རིང་ཀེར་ཟེར་མི་འདི་ཏེ་ས་གོ་འདི་འབད་བ་ཅིན་ནཱ་མཆོད་རྟེན་གྱི་ལྟག་ལས་ ཏེ་འདུག་ཟེར་ཞུ་ནི་ལགས། ང་བཅས་ནཱ་སྨན་ཁང་ལྟེ་བ་གི་ནང་ཏེ་ཉེ་འདབས་ལུ་འདུག་ཟེར་དེ་སྦེ་ཞུ་ནི། ཏེ་ནཱ་བུ་ག་ར་གིས་ཏེ་དེ་ཚུ་ཏེ་ག་དེམ་ཅིག་སྦེ་ཏེ་ཞབས་ཏོག་ཚུ་དགོཔ་འདྲཝ་ཅིག་འབད་བ་ཅིན་ཏེ་ད་གཞས་འདི་བཀའ་དྲིན་བསྐྱང་གནང་ཟེར་ཞུ་ནི་དང་འབྲེལ་ཏེ་དེ་བཟུམ་སྦེ་ཏེ་མ་འོངས་པ་ནང་ནཱ་བུ་གི་གཉེན་ཉེ་འཁོར་དེ་བཟུམ་སྦེ་ཁྱིམ་ཚང་དང་རེ་ག་ར་འབད་དེ་འབད་ཞུ་རུང་ཏེ་དེ་བཟུམ་གྱི་རྣ་བའི་གི་དབང་པོ་ལུ་དཀའ་ངལ་རེ་ཐོན་འབད་བ་ཅིན་ཏེ་ཞབས་ཏོག་ལེན་ས་ཅིག་ནཱ་འབྲུག་རྒྱལ་ཁབ་ནང་ལུ་འདུག་ཟེར་ཏེ་ནཱ་བུ་གིས་ཏེ་ཐུགས་བསམ་བཞེས་ཏེ་བཀའ་དྲིན་བསྐྱང་གནང་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ཏེ་ད་ལྟོ་ཚུན་ཚོད་འབད་བ་ཅིན་ནཱ་སློབ་དཔོན་ཕོབ་ཀྱིས་གསུངམ་མས། ཏེ་དེ་བཟུམ་མའི་གི་ཞབས་ཏོག་ཆུང་ཀུ་ཅིག་འབད་དེ་འབད་ཞུ་རུང་སྐབས་སྐབས་སྨན་བཅོས་འདི་ཏི་རུ་10000གིས་དེ་འབདཝ་ད་ཡར་དང་མར་གནམ་གྲུ་ནང་འགྱོ་ག་རི་ནང་གླ་བཏང་མི་འདི་ཏི་རུ་50 60གིས་འགྱོཝ་མས་ཟེར། ཏེ་དེ་མང་ལྷོད་པའི་ཁ་ལས་ཏེ་ད་མར་ལས་འཕྲུལ་ཆས་འདི་ཚུ་ནཱ་ལུ་ཏེ་ཞབས་ཏོག་ལེན་ཏེ་གིས་འབད་ཞུ་རུང་འབྲུག་རྒྱལ་ཁབ་ནང་ལྷོད་པའི་ཁ་ལས་ས་ཐག་རྒྱང་ལུ་འབད་ཞིནམ་ལས་ཕྱི་རྒྱལ་ཁབ་ལུ་འབད་ཞིནམ་ལས་ཏེ་དེ་ཚུ་ལོག་སྟེ་ཞབས་ཏོག་ཏེ་ཧེང་སྐལ་ཁ་འགྲན་འདི་ཚུ་ཡང་ག་ནི་ཐོབ་མི་ཚུགས་པས་ཟེར། ཏེ་ནཱ་འབྲུག་རྒྱལ་ཁབ་ནང་ར་ཨིནམ་འདྲཝ་ཅིག་འབད་བ་ཅིན་ཏེ་ནཱ་བུ་ཕར་གཡུས་ཁ་ར་འབད་དེ་འབད་ཞུ་རུང་དཀའ་ངལ་ཆུང་ཀུ་ཆུང་ཀུ་ཐོན་པ་ཅིན་ཏེ་ཕོན་རྐྱབ་སྟེ་འབད་རུང་ནཱ་བུ་གིས་ཏེ་ཞབས་ཏོག་ཏེ་ཁ་དྲུང་ཕུལ་ཚུགས་ཟེར། དེ་བཟུམ་སྦེ་ག་དེམ་ཅིག་སྦེ་ནཱ་ར་འོང་སྟེ་འབད་ཞུ་རུང་ཏེ་ཞབས་ཏོག་འདི་ཚུ་སྤུས་ཚད་ཕྱི་ཁ་གི་བཟུམ་སྦེ་ར་ཏེ་ལེགས་ཤོམ་སྦེ་ར་ཕུལ་ཚུགས་པའི་གི་ཏེ་དེ་བཟུམ་སྦེ་ཞབས་ཏོག་ཅིག་ནཱ་ལུ་བཙུགས་ཏེ་འདུག། ཏེ་ནཱ་བུ་འབྲུག་རྒྱལ་ཁབ་ཀྱི་ཆ་རོགས་གཉེན་ཉེ་འཁོར་ད་ལྟོ་ཚང་ག་ར་གིས་ཏེ་དེ་བཟུམ་གྱི་ཞབས་ཏོག་བཞེས་ནི་གི་བློ་འདོད་ཡོདཔ་འདྲཝ་ཅིག་འབད་བ་ཅིན་འབྲུག་རྒྱལ་ཁབ་ནང་ལུ་འགོ་དང་པ་ཨིན་པས་ལགས། སློབ་དཔོན་ཕོབ་དང་ཁོ་ཆ་རོགས་ཚུ་འགོ་བཙུགས་མི་ཚུ། ཏེ་ཁོང་ར་གཉིས་ར་ཆོས་ཡོན་ཏན་སྦོམ་སྦེ་སྦྱངམ་གིས་མ་ཚད་ཏེ་ནཱ་རྒྱལ་ཡོངས་གཙོ་བསྟེན་སྨན་ཁང་ནང་ལུ་ཡང་སྔོན་མ་ཏེ་ནཱ་གི་ལཱ་འདི་འགོ་མ་བཙུགསཔ་ལས་ཏེ་ལོ་ལེ་ཤ་ཅིག་ཕྱག་ཞུ་སྦེ་ཏེ་དེ་བཟུམ་གྱི་གོ་བ་བརྡ་སྤྲོད་འདི་ཚུ་ཏེ་མཐོང་སྣང་འདི་ཚུ་འབྲུག་རྒྱལ་ཁབ་ཀྱི་གནས་སྟངས་ལེགས་ཤོམ་སྦེ་ཧ་གོ་སྟེ་གིས་སྦེ་ཏེ་ནཱ་ལུ་བཅའ་མར་གཏོགས་གཏོགསཔ་ཨིན་པས་ཟེར་ཞུ་ནི་ལགས། ད་ཁོ་ར་ཁྱོད་ཀྱིས་ཁ་དྲུང་ཁ་སྐོང་ཅིག་ག་ནི་ཞུ་ནི་མེད་ག། ཞུ་ནི་ཡོད་པ་ཅིན། ད་ཁ་ཁ་ཟེར་རུང་གནམ་མེད་ས་མེད་ཅིག་ད་སློབ་དཔོན་སར་སངས་རྒྱས་ཀྱིས་གསུངས་སོ་ཡི་ལགས། སར་ཕག་མོ་སངས་རྒྱས་ཀྱིས་གསུངས་སོ་ཡི། སོ་ཕག་མོ་སངས་རྒྱས་ཀྱིས་ང་ལུ་གོ་སྐབས་འདི་བཟུམ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། རྗེས་སུ་ཡི་རང་ཡོད་ཟེར་ཞུ་དོ་ལགས། ང་བཅས་བཟུམ་མའི་ད་གནམ་མེད་ས་མེད་ཡང་ང་ཨེན་ཊར་པི་རི་ནར་ལུ་སཔ་པོརཊ་འབད་མི་རྒྱབ་སྐྱོར་འབད་མི་གནམ་མེད་ས་མེད་དཀོན་དྲགས་ཅིག་ཨིན་ལགས། དེ་མ་ཚད་ང་བཅས་ཀྱིས་དང་པ་ར་རོགས་ཀྱི་ཕྱི་ཁ་ལས་ཕི་ཟི་ཀ་ལི་ཊི་ལྟཝ་མས། ང་བཅས་ཆུང་ཀུ་སྦེ་སྨོ་ལགས། ལོ་འབད་རུང་ང་བཅས་ཨེབ་ཅིག་ཆུང་ཀུ་སྦེ་འབདཝ་ད་ལ་ལུ་ཅིག་གིས་ཏེ་ཆ་བཞག་གི་ཆ་བཞག་མི་ཚུགས་པས་པ་ལགས། ཨ་ནི་གི་དཀའ་ངལ་ཅིག་ཐོནམ་མས། སོ་ཨ་ནི་སྦེ་ནཱ་བཟུམ་སྦེ་པོཔ་ལར་ཡོངས་གྲགས་ཡོད་མི་གི་མི་ཚུ་དང་གཅིག་ཁར་ང་བཅས་འབྲེལ་བ་འཐབ་ཚུགསཔ་ད་འདི་ང་བཅས་གནམ་མེད་ས་མེད་དཔའ་ཉམས་སྐྱེཝ་མས། སོ་ང་བཅས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། བཀའ་དྲིན་ཆེ། ལགས་སོ་བཀའ་དྲིན་ཆེ། Let's do this. Hello everybody with me to all my friends. Hello everybody. Shin Pen Hearing Care. Yes ལགས། བཀའ་དྲིན་ཆེ་བཀའ་དྲིན་ཆེ། So I'll see you ལགས། Let me wrap this up. So my dear friends who are watching here online and also who would watch later when I post it here on my page, I'm here in the capital Thimphu in my country, Bhutan, and as I'm here, I've been exploring and going around meeting different people, and I also came to learn that there are many, many inspiring changes that is happening around the country, and especially here in the capital city Thimphu, we are seeing the crust of it. You know, there are many, many motivated and energetic young people who have started services, who have also left their government secure jobs and started entrepreneurial ventures. And I wanted to go and meet many, many of them. Also, they have reached out to me and asked me to share their good words, their prayers, and this is one of the episodes that I took this as a challenge to come and meet Mister Phub here. He is a very inspiring audiologist, and after working for a few years, he started to realize that maybe he could add service and product in the market as an entrepreneur, and that's how he started this Shin Pen Hearing Care here. It's a clinic here he started, and he has, like, five range of different hearing aids, like, machines, and they are also very reasonable. And the services are supposed to be very good. I think when I spoke to that guy who came from Phuentsholing this morning to get his service, like, to fine-tune his audio gadget, I met him and he seems to be saying that this is one of the best service that he has got so far in the country. And yeah, my dear friends, so for now I would like to end this live and would like to also let you guys know that in next coming days, as I'm here in Thimphu and Paro, I might again go out and explore corners and meet many more young people, entrepreneurs, innovators and thinkers, and would like to bring as a short program live here on the page. And I hope that you guys would enjoy and do continue to write to me. If there's any more of you out there whose product and services wants to be shown to the people, your solution to the society needs to be put out there, do let me know. I would love to come and explore your space. For now, everybody, bye bye. Thank you so much ལགས. Thank you so much, my dear friends.